ཡ་ལགས་སོ་ལགས། ད་དེ་ཚེ་གི་འཕྲོ་མཐུད་ཞུ་གེ་སྨོ་ཤིག་ལགས། ད་ཤན་པ་རྨེ་རུ་རྩེ་འདི་གིས་ད་གླིང་གི་སྒར་ནང་ལུ་འགྱོ་ནི་གི་དོན་དག་ལུ་དེ་ལས་ཏེ་གླུ་ཅིག་བཏང་ཡི་ཟེར་ཨ་ནཱ་བཞག་ཡི་སྨོ་ལགས། ད་གླིང་འདི་ཚུ་ལུ་ད་ཤན་པ་རྨེ་རུ་རྩེ་གིས་གདོང་བཟེད་ནི་མི་འོང་། དེ་ལས་ཏེ་གདོང་བཟེད་ནི་མི་འོང་ཟེར་ཏེ་རང་དཔའ་བོ་ཁེར་སྐྱེས་སྦེ་ཁེར་རྒྱུག་སྦེ་འོང་ནི་མི་འོང་། ད་དཔུང་སྒྲིག་སྟེ་གི་སྦེ་འོང་དགོ་ཟེར་ཡི། ཨ་ནི་ཐུགས་རྗེ་ཅན་མའི་གི་ལུང་བསྟན་དང་གླིང་གེ་སར་རྒྱལ་པོའི་གི་དེ་ལས་ཏེ་ཕྱག་ཡིག་ལྟར་དུ་སྦེ་ཁོང་ཆ་ཁྱབ་སྦེ་ད་ཨ་ནི་སྦེ་གླིང་འདི་ཚུ་གྲ་སྒྲིག་རྐྱབ་སྟེ་གི་སྦེ་ཏེ་སྡོད་ཅི་ཟེར་ཨིན་པས་ལགས། ད་དེ་གི་སྐབས་ལུ་ཏེ་ཤན་པ་རྨེ་རུ་རྩེ་འདི་གིས་ཏེ་ཁོ་རའི་གི་ཧོར་གུར་དཀར་རྒྱལ་པོའི་གི་གཙོས་པའི་གི་ཏེ་ཁོ་རའི་གི་སྡེ་ཚན་འདི་ལུ་གོ་བརྡ་སྤྲོད་པའི་གི་གླུ་ཅིག་ཏེ་ཨ་ནི་སྦེ་བཏང་ཡི་ཟེར་ཨིན་པས་ལགས། ལྷ་སྐྱབས་སུ་བསྟོད་དོ་གནམ་ཐེ་ལྷ། སྐྱབས་སུ་བསྟོད་དོ་བར་ཐེ་ལྷ། སྐྱབས་སུ་བསྟོད་དོ་ས་ཐེ་ལྷ། དེ་རིང་མི་གི་ཁུ་བྱུག་བྱ་ཟེར། དེ་ལས་མགར་རི་ཐེ་རང་ནག་པོ་དང་། ཤན་པའི་ང་ཡབ་སྤུན་བདུན་རྣམས། སེར་པོ་ཧོར་གྱི་ཇུ་ལ་གཟིགས་ཟེར། ད་ཧོར་གྱི་ལྷ་དཀར་ནག་ཁྲ་གསུམ། ད་དེ་ལས་ཏེ་མགར་རི་གི་ལྷ་ཤན་པ་གི་ལྷ་ཨ་ནི་ག་ར་ད་རེས་ཧོར་གྱི་རྒྱལ་ཁབ་འདི་གི་བསྟན་སྲིད་ལུ་རང་བཙན་ལུ་གཟིགས་གནང་ཟེར་ཞུཝ་ཨིན་པས་ལགས། དེ་གི་ནང་དོན་ཉིད་ལས་དམིགས་བསལ་སྦེ་ར་ད་ཤན་པ་ང་ལུ་ཏེ་རྒྱབ་དང་དཔུང་གཉེན་ད་ཨ་ནི་སྦེ་ཏེ་མཛད་དགོ་པས་ཟེར། ད་ཉིནམ་ད་རེས་ཀྱི་ཉིནམ་ལུ་ནམ་མཁའ་གང་ཡིན་གྱི་ལྷ་ཚོགས། བར་ན་གང་ཡིན་གྱི་གཉན་བཙན། ས་གཞི་གང་ཡིན་གྱི་ཀླུ། ད་ཨ་ནི་སྦེ་ཏེ་འཛམ་གླིང་གི་ལྷ་དང་སྲུང་མ་མེན་མ་ཤེས་ཡོད་ཚད་ཅིག་གིས་ཏེ་ད་རེས་ཀྱི་ཉིནམ་འདི་ལུ་ཏེ་ང་བཅས་ར་ཆ་ཁྱབ་སྟབས་མ་བདེཝ་ཨ་ནི་སྦེ་བྱུང་མི་འདི་ལུ་དེ་ལས་གཟིགས་དགོ་པས་ཟེར། ད་ཁྱེད་ཆ་ཁྱབ་ཀྱིས་མ་གཟིགས། ཁྱེད་ཆ་ཁྱབ་ཀྱིས་མ་གཟིགསཔ་བཟུམ་ཅིག་འབད་བ་ཅིན་ང་བཅས་ཧོར་གྱི་རྒྱལ་ཁབ་འདི་དེ་ལས་ཏེ་རྩ་མེད་སྦེ་ར་དེ་ལས་ཏེ་བརླག་གཏོར་བཏང་ནི་གི་ཏེ་གདོང་ཁ་ཁར་ལྷོད་སྲིད་ཨིན་ཟེར། ད་ཨ་ནི་ཁྱེད་ལྷ་ཡེ་ཤེས་ཅན་གྱིས་ཁྱེད་ཀྱིས་མི་གཟིགས་པས་ཟེར། ཁྱེད་ཀྱིས་གཟིགས་དགོ་པས་ཟེར་སླབ་མས། ད་ཏེ་བཟངམ་ག་ཅི་ཨིན་ན། ཉེསཔ་ག་ཅི་ཨིན་ན། ལེགསཔ་ག་ཅི་ཨིན་ན། བྱ་ཉེས་ག་ཅི་ཨིན་ན། ད་ཨ་ནི་འདི་སྟོན་ནི་གི་དུས་ཚོད་ནང་ལུ་ཏེ་ལྷོད་ར་ལྷོད་པས་ཨིན་ཟེར་སླབ་མས། ད་གནོད་པའི་གི་དགྲ་དང་བགེགས་འདི་ཚུ་དེ་ལས་ཏེ་ཚར་བཅད་ནི་གི་དུས་ཚོད་ནང་ལུ་ཏེ་ལྷོད་སྲིད་ཨིན་ཟེར། ད་ལྷ་ཁྱེད་ཆ་ཁྱབ་ང་བཅས་བདེཝ་སྡོད་པའི་གི་དུས་ལུ་ང་བཅས་སྟབས་བདེ་བའི་དུས་ལུ་ལྷ་ཁྱེད་ཆ་ཁྱབ་ལུ་གསོལ་མཆོད་ཕུལ། ཁྱེད་ཆ་ཁྱབ་ལུ་ང་བཅས་ཀྱིས་དེ་ལས་ཏེ་མཆོད་བསྟོད་འདི་ཚུ་ཕུལ་ཏེ་གི་སྦེ་ཁྱེད་བསྟེན་ཏེ་གི་སྦེ་ཡོད་ཟེར་སླབ་མས། ད་ཨ་ནི་སྦེ་ང་བཅས་སྟབས་བདེ་ང་བཅས་བདེ་བའི་དུས་ལུ་ཏེ་ཁྱེད་ཆ་ཁྱབ་མཆོད། ཁྱེད་ཆ་ཁྱབ་ལུ་རྒྱབ་དང་དཔུང་གཉེན་ཞུ་མི་འདི་ད་རེས་ང་བཅས་ལུ་སྟབས་མ་བདེ་ཏེ་ཁག་ཆེ་བའི་གི་དུས་ཚོད་ནང་ལུ་ད་ཨ་ནི་སྦེ་ཐུགས་རྗེས་གཟིགས། རྒྱབ་དང་དཔུང་གཉེན་གཟིགས་ནི་གི་དོན་དག་ལུ་ཏེ་ཨིན་ཟེར། ད་དམིགས་བསལ་སྦེ་ར་ཤན་པ་རྨེ་རུ་རྩེ་ངེ་གི་སེམས་འདི་ངེ་གི་སེམས་རྩ་འདི་ངེ་གི་སེམས་འདི་ལུ་རྒྱལ་འོང་ག་ཕམ་འོང་ག་ད་ཨ་ནི་གི་སྐྱིད་སྡུག་འདི་ང་རྒྱལ་ནི་ཨིན་ན་ཕམ་ནི་ཨིན་ན་ཨ་ནི་གི་ཏེ་རྒྱལ་ཕམ་གྱི་སྐྱིད་སྡུག་འདི་ཁྱེད་ལྷ་ཆ་ཁྱབ་ཀྱིས་ར་དེ་ལས་ཏེ་གཟིགས་དགོ་ཟེར། ད་ང་བཅས་ཧོར་གྱི་རྒྱལ་ཁབ་ཨ་ཆེན་ནང་མི་གཞུང་དྲུག་ཟེར་མི་འདི་ད་རྩ་བ་ལས་ར་མེད་པར་སྦེ་ཐལཝ་རླུང་ལུ་ཏེ་ཆགས་འོང་ཏེ་ཆགས་དོ་ཟེར། ང་བཅས་ཨ་ཆེན་ཧོར་གྱི་རྒྱལ་ཁབ་ནང་ལུ་ད་ཆུ་སྦེ་མེན་པར་ག་ར་ག་ཏེ་ལས་ཕར་བལྟ་ས་ཅི་རུང་ར་ཁྲག་གི་ཆུ་འབབ། དེ་ལས་ཏེ་ཁྲག་གི་རྫིང་འཁྱིལ་ཏེ་གི་སྦེ་ད་ཨ་ནི་སྦེ་བཟོ་ད་ཡི་ཟེར་མས། ལུངམ་ཡོད་ཚད་ཅིག་ལུ་མི་གི་རོ་གིས་གང་དམག་གིས་གང་ད་ཨ་ནི་སྦེ་འབད་ཞིན་ན་སྦེ་ང་བཅས་སེར་པོ་ཧོར་གྱི་རྒྱལ་ཁབ་འདི་ནང་ལུ་ད་སེམས་སྡུག་ལངས་ཏེ་གི་སྦེ་སྡུག་བསྔལ་ལང་ནི་འདི་ཏེ་འགོ་བཙུགས་ར་བཙུགས་ད་ཡི་ཟེར། ད་ང་བཅས་ཧོར་གྱི་མི་སེར་འདི་ཚུ་ལུ་ད་ཧོར་གྱི་འབངས་མི་སེར་འདི་ཚུ་ལུ་ད་ཨ་ནི་སྦེ་ཏེ་སྡུག་ཅུང་ཡོད་ཚད་ཅིག་བསད་དེ་གི་སྦེ་ད་གནམ་མེད་ས་མེད་སྟབས་མ་བདེཝ་ལེ་ཤ་བྱུང་དོ་ཟེར། ཧེ་མ་ཡང་བྱུང་ཡི། ད་ལྟོ་ཡང་བྱུང་ཡི། མ་འོངས་པ་ནང་ཡང་བྱུང་ནི་མས་ཟེར། དེ་བཟུམ་སྦེ་རྒྱུ་ནོར་ལོངས་སྤྱོད་འབད་ས་ཅི་རུང་ར་ཧེ་མ་ཡང་བརླག་ཅི་ཟེར། ད་ལྟོ་ཡང་བརླག་དོ། མ་འོངས་པ་ནང་ཡང་ཨ་ནི་བཟུམ་སྦེ་བྱུང་ནི་ཨིན་པས་ཟེར། ད་དེ་ལས་ཏེ་བྱ་བ་ངན་པ་སྟབས་མ་བདེཝ་ད་ཨ་ནི་སྦེ་མི་ལུ་ཡར་གོངམ་སྐུ་འཁོར་དེ་ལས་ཏེ་བློན་པོ་དམག་དཔོན་ཨ་ནི་ཚུ་ལས་མར་ད་ཏེ་སྟབས་མ་བདེཝ་ལེ་ཤ་ཐོན་དོ་ཟེར། མཐོ་བོ་ཏེ་རྒྱལ་སྲས་ཁྲི་བཙུན་ཟེར་གུར་དཀར་རྒྱལ་པོའི་ཁོ་རའི་གི་སྲས་མས་སྨོ་ལགས། ཨ་ནི་སྲས་ཁྲི་བཙུན་ཨ་ནི་ལས་འགོ་བཙུགས་ཏེ་གི་སྦེ་ཤན་པ་རྨེ་རུ་རྩེ་ཁོ་རའི་གི་བུ་ཅིག་ཏེ་ཨ་ནཱ་དམག་ནང་ཤི་སོཔ་མས་ཏེ། ཨ་ནཱ་ལས་མར་གྱི་གཙོས་པའི་གི་ཏེ་ཧོར་གྱི་སྲས་དེ་ལས་ཏེ་གྱངས་ཁ་མེདཔ་ཅིག་ཏེ་དམག་ནང་ལུ་ད་ ད་ཨ་ནི་སྦེ་བསད་དེ་གི་སྦེ་ཏེ་ཧོར་གྱི་ད་རྒྱལ་སྲིད་དེ་ལས་ཏེ་དེ་ཚུ་དེ་ལས་ཏེ་རྒྱུན་ཆད་ནི་གི་དུས་ཚོད་ཁར་ལུ་ལྷོད་དོ་ཟེར། དེ་ལས་དེ་བཟུམ་སྦེ་ཧོར་གྱི་དམག་དཔོན་སྟོང་ཤོག་འབུམ་ཐུབ་ཀྱིས་གཙོས་པའི་གི་ཟི་ར་དམག་དཔོན་དམག་དཔོན་ཟི་ར་ཐོ་རྒྱལ་ཟེར། ཨ་ནི་ཡན་ཆད་ལུ་ཕོ་རྒོད་པོ་གྲངས་མེདཔ་ཅིག་བསད་དེ་གི་སྦེ་ད་ཧོར་གྱི་རྒྱལ་ཁབ་ནང་ལུ་ཕོ་རྒོད་པོ་ཟེར་མི་འདི་ཚུ་ཏེ་རབ་ར་ཅིག་འདུག་ཟེར། ད་འདི་ཚུ་ག་དེ་སྦེ་ཨིན་ཟེར་ཅི་རུང་ར་གཅིག་གི་ཁ་ཐུག་ལས་མནོ་བསམ་བཏང་བཏང་ཧོར་རང་གིས་ར་ཉོ་ཉོཝ་ཨིན་ཟེར་སླབ་མས། ད་འདི་ཚུ་སྟབས་མ་བདེཝ་ག་ར་ད་ཉོ་བ་མ་ཚད་ཏེ་ཉོ་མི་འདི་རང་གིས་ལོངས་སྤྱོད་དགོ་པའི་གི་དུས་ཚོད་ནང་ལྷོད་ར་ལྷོད་ཅི་ཟེར། ད་དམིགས་བསལ་སྦེ་ར་དུས་ཅི་གི་ལོ་འདི་ནང་ལུ་གླིང་གི་དམག་འདི་ཧོར་གྱི་རྒྱལ་ཁབ་ནང་ལྷོད་པའི་ཉིནམ་ལས་འགོ་བཙུགས་ཏེ་གི་སྦེ་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ང་བཅས་ཧོར་གྱི་དམག་སྟོང་ཕྲག་སྟོང་ཕྲག་སྦེ་ད་ཨ་ནི་སྦེ་ཐལ་བར་བརླག་སྟེ་གི་སྦེ་ཏེ་ཡོད་ཟེར། དོ་རུང་དེ་གིས་མ་ཚད་པར་ད་ཤི་མི་འདི་ཚུ་མ་ཤི་བར་དེ་ལས་ཏེ་མ་ཤི་བར་རྐངམ་ལགཔ་བཏོག་གཟུགས་ཁར་རྨ་བཏོན་ཨ་ནི་འབད་མི་འདི་ཚུ་འདི་ཏེ་གྱངས་ཁ་ར་རྐྱབ་མི་དགོ་པས་ཟེར་སླབ་མས་ལགས། ད་དེ་ལས་ཏེ་ད་རོགས་ཀྱི་ཕོ་བྲང་འདི་ལུ་དེ་ལས་ཏེ་མདའ་རྐྱབ་སྟེ་གི་སྦེ་རྫོང་མེ་སྤར་ནི་ཁར་ལུ་ད་ཨ་ནི་སྦེ་ལྷོད་ཅི་ཟེར། ད་དེ་ལས་ཏེ་དེ་ཚེ་གཅིག་ཁར་ལུ་ད་ཨ་ནི་བཙན་བདུད་ཁེར་སྐྱེས་ཟེར་མི་འདི་བསད་ད་ཡོདཔ་ཏེ་སྨོ་ལགས། ད་ཨ་ནི་སྦེ་དམིགས་བསལ་སྦེ་ར་ད་དགའ་བདེ་ཆོས་སྐྱོང་བེར་ནག་གི་ཧོར་གྱི་དམག་དཔོན་ཡོད་ན་མེད་ན་ད་ཨ་ནི་དཔའ་བོ་ཡང་དག་བཙན་བདུད་ཁེར་སྐྱེས་ཟེར་མི་འདི་བསད་ད་ཡི་ཟེར། ད་ཨ་ནི་གིས་དེ་ལས་ནཱ་སྟབས་མ་བདེཝ་བཟོ་ཡོད་ས་ཉིནམ་ཁ་ཙ་གི་ཉིནམ་འདི་ལུ་ད་ང་བཅས་ཧོར་གྱི་རྟ་ནོར་ལུག་གསུམ་ར་དང་བཅས་པ་ད་ཨ་ནི་འདི་ཚུ་ག་ར་གླིང་གིས་དེ་ལས་ཏེ་བཟུང་བ་བསད་ཟ་ད་ཨ་ནི་སྦེ་ཡོད་ཟེར། ད་ང་བཅས་ཧོར་གྱི་དེ་ལས་རྒྱལ་ཁབ་འདི་དེ་ལས་ཏེ་རྒྱུ་ནོར་ལོངས་སྤྱོད་མེད་པའི་གི་ས་གཞི་སྟོངམ་བཟུམ་ཅིག་ཁར་ལུ་བསྐྱལ་དོ་ཟེར། དམིགས་བསལ་སྦེ་ར་དོ་རུང་ཁ་ཙ་ང་བཅས་ཧོར་གྱི་རྒྱལ་ཁབ་ནང་གི་དཔའ་བོ་ཡོད་ན་མེད་ན་ཨ་ནི་གནམ་ཡག་དཔའ་བོ་ཟེར་མི་འདི་དམག་ཁྲི་ཚོ་དམག་ཁྲི་གཅིག་ལས་བརྒལ་བའི་གི་མི་ཟེར་སླབ་མས། ད་ཁོ་ལས་ཀྱི་དཔའ་བོ་ལུ་བསྟན་པ་ལུ་འཛིན་མི་གི་ཚུལ་ཁྱད་པར་ལུ་ཡོད་མི་གི་མི་ཅིག་ཨིན་ཟེར་སླབ་མས། ཚེ་འདི་ལུ་ཕན་པ་ལུ་ཚེ་ཕྱི་མ་ལུ་བལྟ་ཤེས་མི་གི་ཏེ་མི་ཅིག་ཨིན་ཟེར་མས། ད་དེ་གླིང་གི་དཔའ་བརྟུལ་འདི་ཚུ་གིས་བསད་དེ་གི་སྦེ་མགུ་ཏོ་བཏོག་དར་ཧྲུ་དང་བཅས་པ་སྦེ་རྟ་ཁར་བསྡམས། དེ་ལས་ཏེ་རྐངམ་ལགཔ་འདི་ཚུ་བཏོག་སྦེ་ད་ཨ་ནི་སྦེ་ངོམ་སྟོན་ཏེ་གི་སྦེ་ད་ཨ་ནི་སྦེ་འབག་འགྱོ་ས་མཐོངམ་ད་ལུ་ད་སྤྱིར་བཏང་གི་ཧོར་ག་ལུ་སེམས་སྡུག་ལང་དོ་དམིགས་བསལ་སྦེ་ར་ཤན་པ་རྒྱལ་པོ་ང་ཤན་པ་རྨེ་རུ་རྩེ་ང་སེམས་སྡུག་ལང་མི་གི་གཞི་ཅིག་ར་ཨིན་པས་ཟེར་སླབ་མས་ལགས། ད་ང་བཅས་ར་གི་ནམ་མཁའ་ལས་སྐྱེས་པའི་གི་འབྲུག་དེ་ཏེ་ཆརཔ་རྐྱབ་ད་དུས་ཚོད་ནང་ལུ་འབྲུག་སྐྱེས་པ་ཅིན་ཏེ་ལེགས་ཤོམ་ཨིན་ཟེར་སླབ་མས། མི་སེམས་དགའ་ཟེར་སླབ་མས། དེ་མེན་པར་གནམ་ཐན་ཆར་འབབ་པའི་དུས་ཚོད་ནང་ལུ་ནམ་མཁའ་ལས་འབྲུག་སྐྱེས་རྐྱབ་པ་ཅིན་དེ་གིས་མི་གི་སེམས་ཁ་ལུ་དེ་ལས་ཏེ་སེམས་སྡུག་མྱ་ངན་སྐྱེ་བའི་གི་གཞི་ཅིག་ར་ཨིན་ཟེར་མས། དཔེ་ཨ་ནི་བཟུམ་སྦེ་ད་ག་ཅི་སླབ་རུང་ར་སེམས་ཁ་ལུ་སྡུག་བསྔལ་སྐྱེ་བའི་གི་གཞི་ར་ཨིན་ཟེར་སླབ་མས། དཔའ་མཛངས་ཤན་པ་དམར་པོ་ང་ད་ནང་ན་གི་སེམས་འདི་ལུ་འགྱུར་བ་མེད། དཀར་པོ་གི་ལཱ་ལུ་སྤྲོ་བ་ཡོད། ཆོས་ལུ་དད་པ་ཡོད་ཟེར་ཅི་རུང་ར་སྐྱེ་ས་གི་ས་གོ་འདི་སྐྱེ་ས་གི་རྒྱལ་ས་འདི་དེ་ལས་ཏེ་ཞེན་ཏེ་གི་སྦེ་ཆོས་མ་དར་བའི་གི་ས་གོ་ནང་ལུ་ད་ཨ་ནི་སྦེ་སྐྱེས་སྦེ་བཙོན་བཟུམ་ཅིག་ར་ཨིན་པས་ཟེར་སླབ་མས། ད་ང་སེམས་སྡུག་ལང་མི་གཞི་ཅིག་ར་ཨིན་པས། དེ་ར་མ་ཚད་དཔོན་གུར་དཀར་རྒྱལཔོ་ཁྱོད་ར་ག་དེ་སྦེ་འགྱོད་པ་ག་དེ་སྦེ་བྱུང་དོ་ཟེར་སླབ་མས། ཁྱོད་ཀྱིས་ང་ཧེ་མ་ལས་སླབ་ཅི་མེན་ན་ཟེར་སླབ་མས། བཙན་དང་འགྲན་ཏེ་གི་སྦེ་བཙན་དང་འགྲན་དུ་འབད་ནི་མནོ་བསམ་མ་བཏང་ཟེར། བཙན་དང་འགྲན་དུ་འབད་ནི་མནོ་བསམ་བཏང་པ་ཅིན་དང་པ་གཤིན་རྗེ་གི་ཁྲམ་ཁ་ཟེར་ཏེ་རང་ལུ་གཤིན་རྗེ་གི་ཁྲམ་ཁ་དེ་རང་ལུ་འབག་འོང་ཟེར། བཙན་དང་འགྲན་བསྡུར་མ་འབད་ཟེར། བཙན་དང་འགྲན་བསྡུར་འབད་བ་ཅིན་རང་ཤི་ནི་རང་གི་སྲོག་དེ་ར་དེ་ལས་ཏེ་ཟད་ནི་མ་གཏོགས་ཅིག་གཞན་ག་ནི་མེད་ཟེར། ད་ཨ་ནི་བཟུམ་སྦེ་ཧེ་མ་ང་གིས་ཤན་པ་ཉིད་ང་གི་ཁ་ལུ་ཉན་ཟེར། ཏེ་ང་གིས་སླབ་པའི་གི་ཇོ་སྐོར་འདི་ལུ་ཉན་ས་ཉན་དོ་བཟུམ་ཅིག་འབད་བ་ཅིན་ཇོ་སྐོར་རབ་ཇུས་རབ་འདི་དེ་ལས་དགུང་དང་མཉམ་མ་སོ་སོ་ཅི་རུང་ར་ཤན་པ་ཉིད་ཀྱི་ཁ་ལུ་ཉན་པ་ཅིན་ཏེ་ཇོ་སྐོར་འབྲིང་འདི་དེ་ལས་ཏེ་འགྱོ་སྟེ་གི་སྦེ་རང་གི་རྒྱལ་ཁབ་ཀྱི་རང་བཙན་བརྟན་ཏོག་ཏོ་སྦེ་རང་གི་རྒྱལ་ཁབ་ལུ་རོགས་ཀྱིས་མི་གནོད་པ་ལུ་སྦེ་ད་ཨ་ནི་སྦེ་སྡོད་ནི་ཅིག་ཨིན་ཟེར་སླབ་མས། དེ་ལས་ཏེ་ང་གིས་སླབ་མི་འདི་ལུ་ཉན། ངེ་གི་ཇོ་སྐོར་འདི་ལུ་ཉན་ད་པ་ཅིན་རང་མི་ཚེ་གཅིག་འདི་རོགས་ཀྱི་ལུ་འདྲོག་རོགས་ལུ་འཚེར་སྟབས་མ་བདེཝ་ཨ་ནི་བཟུམ་རང་གིས་དེ་ལས་ཏེ་དང་དུ་བླངས་རང་གིས་ཁུར་དགོཔ་རྩ་ལས་མེད་ཟེར། དེ་ལས་ཏེ་བསྟན་ཆོས་ཀྱི་ཉན་པ་འདུག་ཟེར། ཏེ་འཇིག་རྟེན་གྱི་དཔེ་ལྟར་སླབ་ནི་ཡོད་ཟེར་མས། ཕར་འགྱོ་ཡི་གི་འགྱོ་ནི་འདི་མང་པ་ཅིན་ཚུར་འོང་ནི་གི་དཀའ་ངལ་འདི་ངམ་ངམ་ཤུགས་ཀྱིས་ར་ཐོན་འོང་སྨ་རེ་ཟེར། ཏེ་གོམ་པ་རྐྱབ་མ་ང་དང་རྡོ་དང་མཇལ་ཟེར་མི་འདི་མས། ད་ ད་ཨ་ནི་བཟུམ་སྦེ་ད་འབད་དོ་མེན་ན་ཟེར་སླབ་མས། ཧེ་མ་ང་གིས་སླབ་མི་གི་ཇོ་ཁོ་འདི་ལུ་ཁྱོད་ཀྱིས་ཉན་དཔ་བཟུམ་ཅིག་འབད་བ་ཅིན་དཔོན་གུར་དཀར་རྒྱལཔོ་ཁྱོད་རའི་གི་སྐུ་ཚེ་འདི་ཏེ་མཐར་འཁྱོལ་ནི། དེ་ལས་ད་ཨ་ནི་སྦེ་ཨིན་ཟེར་མས། དེ་ཁྱོད་ཀྱིས་ཉན་མ་བཏུབ་ཟེར་སླབ་མས། དགོ་དགོ་པའི་གི་རང་གི་རྒྱལ་ཁབ་བདག་འཛིན་འབད། རང་གི་རང་བཙན་བདག་འཛིན་འབད་ས་མི་དགོ་པའི་གི་རོགས་ཀྱི་རྒྱལ་ཁབ་ལུ་རང་བཙན་ལུ་བལྟ་ཡི་ཟེར། རོགས་ཀྱི་རྒྱལ་ཁབ་ཀྱི་སྟབས་མ་བདེཝ་བཟོ་ནི་ལུ་བལྟ་ཡི་ཟེར། མཐའ་མ་རང་གི་རྒྱལ་ཁབ་ཀྱི་རང་བཙན་འདི་ཏེ་རླུང་ལུ་བསྐུར་ཏེ་གི་སྦེ་རང་བཙན་ཏན་ཏན་མེདཔ་བཟོ་ད་ཡི་མེན་ན་ཟེར། ད་དེ་ལས་ཏེ་དགོ་དགོ་པའི་གི་རང་གི་ཧོར་ལུ་ཡོད་པའི་གི་ཧོར་གྱི་བུམོ་བལྟ་ཞིནམ་ལས་ཏེ་རང་གི་མནའམ་སྦེ་ལེན་ས་མི་དགོ་མི་གི་སེང་ལྕམ་འདི་ལུ་བལྟ་ཡི་ཟེར། ཏེ་རང་གི་མནའམ་སྦེ་དགོ་ནི་ཟེར། ཨ་ནི་ར་མནོ་བསམ་བཏང་སྡོད་དེ་གི་ལཱ་འབད་ཡི་ཟེར། ད་མཐའ་མ་རང་གི་སྲོག་དམརཔོ་འདི་ད་རོགས་ཀྱི་ལག་པར་སྤྲོད་ནི་གི་ཏེ་གདོང་ཁ་ཁར་ལྷོད་སོང་ལོ་མེན་ན་ཟེར། ད་ཨ་ནི་སྦེ་སླབ་མས་ལགས། ད་དེ་ལས་ཏེ་ཧེ་མ་ཤན་པ་རྨེ་རུ་རྩེ་གིས་ཏེ་གླིང་ལུ་དམག་མི་འགྱོ་ཟེར་སླབ་ད་ལུ་ད་ཨ་ནི་ཏེ་ཨ་ང་ཐེབས་དྲུག་ཟེར་མི་འདི་ཤན་པ་རྨེ་རུ་རྩེ་གི་ཕོ་རྒནམ་ཨིན། ཁོང་བུ་སྤུན་ཆ་ལྔ་འབད་མི་ཅིག་འདུག་པ། ད་ཨ་ནི་ནང་ལས་སྦོམ་ཤོས་སྦོམ་ཤོས་ཧོར་གྱི་མདའ་ལུ་གནམ་མེད་ས་མེད་རང་དབང་ཡོད་པའི་གི་སྟབས་གཅིག་ནང་ར་དེ་ལས་ཏེ་མདའ་དྲུག་སྟབས་གཅིག་སྦེ་རྐྱབ་ཚུགས་མི་གི་ཏེ་ག་རྐྱབ་ས་ལ་བ་ལུ་ཀླུ་གོ་མནོ་ས་ལུ་ཕོག་ཚུགས་མི་གི་ད་ཨ་ནི་ཨ་ང་ཐེབས་དྲུག་ཟེར་ཧོར་གྱི་དམག་དཔོན་སྦོམ་ཤོས་ཡོད་ན་མེད་ན་ཤན་པ་རྨེ་རུ་རྩེ་གི་ཕོ་རྒནམ་ཨིན། དེ་ལས་འདི་ར་མ་ཚད་དེ་ལས་ཏེ་ག་ཅི་ལོ་དེ་གི་སྐབས་ལུ་ཤན་པ་འདི་ཤུགས་ཡོད་རུང་ཏེ་ཁོ་ཕོ་རྒནམ་འབད་ནི་འདི་གིས་ཏེ་ཁོ་གི་ཁ་ལུ་དེ་ལས་ཏེ་ཤུགས་ཆེ་འགྱོ་དོ་མས། ཏེ་ཁོ་ཧོར་གྱི་དཔོན་ཨིན་མི་ཁར་ལུ་ཤན་པ་རྨེ་རུ་རྩེ་གི་ཕོ་རྒནམ་སྦེ་སྦེ། ཏེ་འདི་ར་མ་ཚད་ད་ཨ་ནི་ཁོ་འདི་ཨ་ནི་ཧེ་མ་ཨ་ཁུ་སྤྱི་དཔོན་གྱི་སྲས་སྣང་ངུ་གཡུ་སྟག་ཟེར་མི་འདི་ཨ་ནི་མདའ་རྐྱབ་ཞིནམ་ལས་བཀྲོངས་མི་འདི་ཁོ་ཨིན་པས་ཏེ་སྨོ་ཤིག། ད་ཨ་ནི་སླབ་མས། ཧེ་མ་ང་ལུ་མ་ཉན་པར་ཤན་པ་ངེ་གི་ཁ་ལུ་མ་ཉན་པར་ཨ་ནི་ངེ་གི་ཕོ་རྒནམ་ཨ་ང་ཐེབས་དྲུག་ཟེར་མི་འདི་གི་ཁ་ལུ་ཉན་ཞིནམ་ལས་ཏེ་ཁྱོད་གླིང་ལུ་དམག་རྐྱབ་ཡི་ཟེར། ད་ཨ་ནི་གི་དོན་དག་ལུ་སྦེ་ད་རང་གི་ཡ་ཐོད་འདི་རང་གི་སྤྱི་བོ་འདི་ད་རོགས་ཀྱིས་སྤོག་སྟེ་གི་སྦེ་རླུང་ལུ་བསྐྱལ་ནི་གི་དུས་ཚོད་ནང་ལྷོད་ཅི་མེན་ན་ཟེར་སླབ་མས། ད་གུར་དཀར་རྒྱལཔོ་ཨ་ནི་ཁྱོད་ར་གི་བག་མ་ཐེབས་པའི་གི་ཁུར་ཆ་ཅིག་ད་ཨ་ནི་ཨ་ང་ཐེབས་དྲུག་འདི་གིས་ཁྱོད་ལུ་བསྐྱལ་ཡི་མེན་ན་ཟེར་སླབ་མས། དེ་ར་མ་ཚད་ཨ་ནི་གདོང་ཉེས་པའི་ས་ཧབ་ཅིག་ཏེ་ཨ་ང་ཐེབས་དྲུག་འདི་གིས་ཁྱོད་ཀྱི་གདོང་ཁར་དབུར་ད་ཡི་མེན་ན་ཟེར་སྦེ་སྦེ་སླབ་མས་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཨ་ནི་བཟུམ་གྱི་ས་གོ་འདི་ནང་ལུ་དེ་ལས་ཏེ་ལྷོདཔ་མས་ཟེར་སླབ་མས། ད་ག་ཅི་འབད་ན་གུ་ཅི་འབད་ན་མི་ཤེས་པར་ཁྱོད་མགུ་འཁོར་ཏེ་གི་སྦེ་མགུ་ཏོ་འཁོར་ཏེ་གི་སྦེ་ད་ཨ་ནི་སྦེ་སྡོད་མི་དགོ་ཤིག་ཟེར། ད་ཨ་ནི་གི་ལཱ་དང་བྱ་བ་འདི་གིས་སྦེ་ད་མཐའ་མ་ད་ཨ་ནི་སྦེ་ཐང་ག་ར་ས་གོ་ག་ར་མི་གི་རོ་དང་མི་གི་དེ་ལས་ཏེ་རུ་ཏོ་གིས་བཀྲམ། ད་ཨ་ནི་བཟུམ་མའི་གི་ཏེ་འབད་དགོ་པའི་གི་དུས་ཚོད་ནང་ལྷོདཔ་མས་མེན་ན་ཟེར། ད་ནཱ་ལས་ཕར་ད་ཏེ་དེ་བ་ང་མི་གི་སེམས་སྡུག་དེ་ལས་དེ་བ་ང་མི་གི་སྟབས་མ་བདེཝ་ཅིག་མ་གཏོགས་ཅིག་ད་གཞན་དང་གཞན་ཏེ་ག་ནི་ཡང་འོང་ས་མིན་འདུག་སྨ་རེ་ཟེར། ད་གླིང་གི་དམག་འདི་ཚུར་འོང་མི་ཉིནམ་ལས་འགོ་བཙུགས་ཏེ་གི་སྦེ་ཕར་བལྟ་སྟེ་གི་སྦེ་ཉོ་མི་འདི་ཕར་བལྟ་སྟེ་གི་སྦེ་ཤོག་ཟེར་འབོ་མི་འདི་གུར་དཀར་རྒྱལཔོ་ཁྱོད་བཟུམ་ཁྱོད་ཨིན་ཟེར་སླབ་མས། ད་ཚུར་བལྟ་སྟེ་འོང་མི་གང་ལས་དེ་གི་འགྱོད་པ་འདི་ག་ར་ཤན་པ་ངེ་གི་ཐོག་ལུ་འོང་དོ་སྨ་རེ་ཟེར། སྡོད་རུང་མ་བཏུབ། འགྱོ་རུང་མ་བཏུབ། དམག་རྐྱབ་རུང་མ་བཏུབ། མ་རྐྱབ་རུང་མ་བཏུབ་སྦེ། ད་ཨ་ནི་བཟུམ་སྦེ་སྟབས་མ་བདེཝ་འདི་ཚུ་ག་ར་ཁྱོད་ཀྱི་མིག་ཏོ་འདི་གིས་མཐོང་ཅི་ག་ཟེར་སླབ་མས་ལགས། ཁྱོད་ཀྱི་མིག་ཏོ་ཆུ་ཁོག་ཁོག་འདི་གིས་ད་ཨ་ནི་སྦེ་མཐོང་ཅི་ག་ཟེར། ཁྱོད་ཀྱི་མགུ་ཏོ་འདི་གོ་ལ་གི་སྤུ་ནང་ཐུམ་ཐུམ་སྦེ་ད་ཨ་ནི་སྦེ་མ་སྡོད་པར་ལྟ་ནི་གི་མིག་ཏོ་ཡིན་ལྟ། མནོ་ཡི་དོན་ཡིན་ད་ལྟ་ཤིག་ཅིག་དགོ་པས་སྨ་རེ་ཟེར། ད་ཨ་ནི་སྦེ་ག་ནི་སྦེ་གུ་ནི་སྦེ་མ་ཤེས་པར་ད་ང་བཅས་ར་གི་དམག་ཧང་ཇོ་འབུམ་བཅུ་ཐམ་དེ་ཅིག་འདུག་ཟེར་སླབ་སོང་པ་གིས་ད་དེ་ཁ་ལས་ཕྱེད་ཀ་དེ་ཅིག་ད་མ་པ་ལས་ར་གླིང་གིས་མེདཔ་དེ་གིས་སྦེ་བཟོ་ཚར་ཡི་ཟེར་མས། ས་ཁར་བརྡབ་ཚར་ཡི་ཟེར་སླབ་མས། དེ་ར་མ་ཚད་ད་ཁ་ཙ་གི་ཉིནམ་འདི་ལུ་གླིང་གི་དཔའ་བརྟུལ་འདི་ཚུ་གིས་ད་ང་ཤན་པ་ངེ་གི་དེ་ལས་ཏེ་འབུམ་རྟ་ཨ་ནི་གི་སྡེ་ཚན་དེ་ལས་ཏེ་རྟ་གི་རྟ་གཡོག་ཨ་ནི་འདི་ཚུ་ག་ར་ཆག་གྲུམ་བཟོ་བའི་ཁར་ལུ་དེ་ལས་ཏེ་དཔའ་བོ་གནམ་ཡོད་ཐོག་འབེབས་ཏེ་ད་ཨ་ནི་སྦེ་བསད་སྦེ་ད་ག་དེ་སྦེ་འབད་ན་མ་ཤེས་ཟེར། ད་ཨིན་རུང་ར་ད་རེས་ཉིནམ་འདི་ལུ་ང་གིས་དཔའ་བོ་གནམ་ཡོད་ཐོག་འབེབས་འདི་ཨ་ནི་གི་ངེ་གི་ཡོད་ཤོས་མེད་ཤོས་ཨིན། ཁོ་ངེ་གི་བློ་བདེ་བའི་གི་མི་ཨིན། བློ་གཏད་བཏུབ་པའི་གི་མི་ཅིག་ཨིན་ཟེར། ཁོ་གླིང་གི་དཔའ་བརྟུལ་གྱིས་བསད་ད་ལུ་ཨ་ནི་བསད་པའི་གི་ལན་ཅིག་ད་རེས་ང་ཤན་པ་རྨེ་རུ་རྩེ་གིས་འབད་ཚུགས་ནི་སྦེ་ར་འབད་ནི་སྦེ་ར་ད་ཨ་ནི་མནོ་བསམ་བཏངམ་ཨིན་ཟེར། ད་ཨ་ནི་བཟུམ་མའི་གི་ཁོ་ཅོག་ར་གཅིག་པའི་གི་མི་ཅིག་ཁོ་གི་ཚབ་མ་གླིང་ལས་ ཚུར་ད་ལེན། ཡང་ཅིན་མ་ཤི་གསོན་པོ་སྦེ་འཁྱིད་འོང་སོངམ་ཅིག། ཡང་ཅིན་མ་ཅིན་ཁོ་ཤི་ཡི་གི་ཨ་ནི་ཚབ་སྦེ་ར་ཁོ་ཅོག་ར་གཅིག་པའི་གི་གླིང་གི་དཔའ་བརྟུལ་ཅིག་ང་གིས་བསྒྲལ་ཚུགས་ཀྱི་མནོ་བསམ་བཏང་མི་ཨིན་ཟེར། དེ་འབད་ནི་འདི་གིས་དང་པ་གླིང་གི་སྒར་གཡས་ཀྱི་ཁ་ཐུག་ལས་རྒྱུག་ཞིནམ་ལས་གཡས་ཀྱི་སྒར་འདི་གཤགས་ཏེ་གི་སྦེ་གཏོར་བཏང་ནི་ཨིན་ཟེར། ཨ་ནི་གཡས་ཀྱི་སྒར་གྱི་འདི་རྒྱུགཔ་ད་ལུ་ད་གཡས་ཀྱི་སྒར་གྱི་རུ་འཛིན་གླིང་གི་དཔའ་བརྟུལ་བཀའ་བློན་འདན་མ་བྱང་ཁྲ་ཡོད་དོ་མས། ཨ་ནི་ངེ་གི་ཐབས་ཡང་ངེ་གི་བྱམས་ཤེས་སྦེ་ཁོ་འོང་ག་མ་འོང་། ད་རིས་ཁོ་དང་གཅིག་ཁར་ལུ་ང་གིས་གདོང་ལེན་ནི་གི་རྩིས་རྐྱབ་ཨིན་ཟེར། ད་དེ་ལས་འདི་གི་ཤུལ་ད་གཡོན་གྱི་ཁ་ཐུག་ལུ་རྒྱུག་ནི་ཨིན་ཟེར། གཡོན་གྱི་ཁ་ཐུག་རྒྱུག་ཞིནམ་ལས་གཡོན་གྱི་སྒར་འདི་ང་གཏོར་ནི་ཨིན་ཟེར། ད་ཨ་ནི་གཡོན་གྱི་སྒར་འདི་གཏོརཝ་ད་ལུ་གཡོན་གྱི་སྒར་གྱི་རུ་འཛིན་དེ་ལས་དཔའ་བོ་སེང་སྟག་ཨ་དོམ་འདི་ངེ་གི་གདོང་གི་འབྱུང་ཨ་ནི་ད་རིས་ཁོ་དང་ང་གདོང་ཐུག་རྐྱབ་ནི་གི་མནོ་བསམ་བཏང་མི་ཨིན་ཟེར། ད་དེ་ལས་འདི་གླིང་སེར་པོའི་སྒར་གྱི་རྒྱུག་ཞིནམ་ལས་སྦུག་ལུ་ཨིན་པས། ཨ་ནི་སྒར་གྱི་དཀྱིལ་འདི་གཤགས་ཏེ་གི་སྦེ་གཏོར་བཏང་ནི་ཨིན་ཟེར། དེ་གི་སྐབས་ལུ་ངེ་གི་ཐབས་ཡང་སྦེ་ཏེ་ཉི་འབུམ་འདི་ཨ་ནི་ཁོ་བལྟ་ནི་ཨིན་ཟེར། ད་དེ་ལས་དེ་བཟུམ་སྦེ་འོག་མའི་སྒར་ལུ་གཏོར་ནི་ཨིན་ཟེར། ཕྱེངམ་ཐབ་ཐོབ་སྟེ་ཅིག་གཏོར་ནི་ཨིན་ཟེར། དེ་གི་སྐབས་ལུ་ཐབས་ཡང་འདི་བྱམས་ཤེས་འདི་དེ་ལས་འདི་དཔའ་སེང་ཨ་ནི་ཁོ་འོང་ག་མ་འོང་བལྟ་ནི་ཨིན་ཟེར། ད་དེ་ལས་འདི་མུ་སྤྱང་གི་སྒར་གྱི་རྒྱུག་ཞིནམ་ལས་དེ་གི་ཐབས་ཡང་འདི་མུ་སྤྱང་རིན་ཆེན་དར་ལུ་ཁོ་དང་བལྟ་ནི་ཨིན་ཟེར། ད་དེ་ལས་ཁྲོ་ཐུང་གི་སྒར་གྱི་འདི་རྒྱུག་ཞིནམ་ལས་ཁྲོ་ཐུང་གི་སྒར་འདི་ཐོག་གིས་བྱག་གཏོར་ཏེ་ཅིག་གཏོར་ནི་ཨིན་ཟེར། དེ་གི་སྐབས་ལུ་ཐབས་ཡང་འདི་རོང་ཚ་དམར་ལེབ་འདི་ཨ་ནི་སྦེ་ཁོ་ཕྱེད་ཀ་མི་ཤེས་བལྟ་ནི་ཨིན་ཟེར། ད་ཉིནམ་ད་རིས་ཀྱི་ཉིནམ་འདི་ལུ་སྟག་མ་དགུང་དང་མཉམ་ཅིག་དེ་གི་མིང་གཏམ་ཅིག་མ་འོངས་པ་ནང་ལུ་འཛམ་བུ་གླིང་ལུ་བཞག་ནི་ཅིག་ད་ཨ་ནི་འབད་མ་ཚུགསཔ་བཟུམ་ཅིག་འབད་བ་ཅིན་ང་ཤན་པ་རྨེ་རུ་རྩེ་ཟེར་མིང་བཏགས་རུང་དོན་དག་ཆུང་མས་སྨ་རེ་ཟེར། ཏེ་ཁོང་ཆ་ཁྱབ་ལུ་གླུ་འདི་ཨ་ནི་སྦེ་བཏང་བཞག་པའི་ཤུལ་ཁོ་རའི་གི་རྟ་དམར་ཆུང་ཟེར་རྟ་དམར་ཆུང་ཟེར་མི་ད་ཨ་ནི་འདི་དེ་ལས་འདི་ཁ་ལུ་དེ་ལས་འདི་དེ་ཅིག་ཐེངས་མ་ཅིག་བླུགས་པའི་ཤུལ་རྟ་འདི་གིས་ཏེ་ཁ་ལས་མེ་འབར་དོ་བཟུམ་སྦེ་འབྲུག་འཕྱོ་དོ་བཟུམ་སྦེ་མར་ཡུར་ཡུར་བཏང་སྟེ་གི་སྦེ་མི་འདྲོག་པ་ལུ་རྟ་འདྲོག་པ་ལུ་སྦེ་ཏེ་གླིང་གི་སྒར་གྱི་ཐེ་ཚོམ་ག་ནི་མེད་པར་སྦེ་གླིང་གི་སྒར་འདི་གཤགས་ནི་སྦེ་དཀྲུག་ནི་སྦེ་ད་ཨ་ནི་སྦེ་འགྱོ་མི་གི་སྐབས་ལུ་གླིང་གི་སྒར་ནང་ལས་གླིང་གི་དཔའ་བརྟུལ་འདི་ཚུ་ཏེ་ཧེ་མ་ལས་ར་ཨ་ནི་ཐུགས་རྗེ་ཅན་མའི་གི་ལུང་བསྟན་གེ་སར་རྒྱལ་པོའི་གི་གསུང་འཕྲིན་ཨ་ཁུ་སྤྱི་དཔོན་གྱི་དམག་གི་བཀོད་རྒྱ་དང་ལྟ་སྟེ་གི་སྦེ་ད་ཨ་ནི་དཔའ་བརྟུལ་ཆ་ཁྱབ་ཀྱིས་ཤན་པ་ཐག་རིང་ས་ལུ་འོང་མི་ག་ལས་གདོང་བཟང་ཕར་མ་འགྱུར་བར་སྦེ་དེ་ལས་ནཱ་ལས་གྱལ་སྒྲིག་སྟེ་གི་སྦེ་དཔུང་སྒྲིག་སྟེ་གི་སྦེ་མདའ་འདི་ཚུ་ཅིག་ཤུ་ཤུ་སྦེ་ད་ཨ་ནི་སྦེ་བཏང་། དེ་ལས་དམག་མི་འདི་ཚུ་གིས་རྒྱབ་ཁ་ལས་རུ་མནན་ཏེ་གི་སྦེ་ད་ཨ་ནི་སྦེ་སྡོདཔ་ད་ལུ་ཤན་པ་རྨེ་རུ་རྩེ་འདི་གིས་ཕྲང་ཕྲང་ས་ར་དང་པ་ར་ཁོ་འབདན་ཏེ་སྦུག་གི་སྒར་གྱི་གཤགས་ཏེ་གི་སྦེ་མར་དེ་ལས་ཏེ་ཁག་གཉིས་སྦེ་གཏོར་བཏང་ནི་འབདཝ་ད་ལུ་ཏེ་དཔའ་བརྟུལ་འདི་ཚུ་གིས་གདོང་སྒྲིག་སྟེ་གི་སྦེ་ཡོད་ནི་འདི་གིས་དེ་ལས་ཏེ་མར་གདོང་ཁ་ལས་དཀྲོག་མ་ཚུགས་ཟེར་མས། ད་དེ་ལས་ཏེ་གཡོན་གྱི་ཁ་ཐུག་ལུ་རྒྱུག་སྟེ་གི་སྦེ་ད་ཨ་ནི་འདི་ནང་ལུ་ཏེ་གདོང་བཟང་རྒྱུགཔ་ད་ལུ་ད་གླིང་གི་དཔའ་བརྟུལ་འདི་ཚུ་གིས་དོ་རུང་ཏེ་དཔུང་སྒྲིག་སྟེ་གི་སྦེ་ཕར་རྒྱུགཔ་ད་ལུ་ཏེ་དེ་ནང་ལུ་ག་དེ་སྦེ་དཔུང་སྒྲིག་སྟེ་སྡོདཔ་ད་ར་དེ་ལས་ཏེ་ཁོ་གི་སྟོབས་ཤུགས་འདི་ལུ་བཟོད་མ་ཚུགས་པར་དམག་དུང་གི་ཁྲབ་ཅན་བཅུ་ཐམ་དེ་ཅིག་དེ་ནང་ར་བསད་ད་ཡི་ཟེར་ཨིན་པས་ལགས། ཤན་པ་རྨེ་རུ་རྩེ་འདི་གིས། ད་དེ་ལས་ཚུར་ལོག་སྟེ་གི་སྦེ་ནུབ་ཀྱི་ཁ་ཐུག་ཤར་རྒྱག་གི་སྦེ་ཐོན་འགྱོཝ་ད་ལུ་ད་དེ་ལས་ཏེ་ཕར་ལུ་རྒྱབ་ཁ་ལུ་དེ་ལས་ཏེ་བདུད་ཀྱི་དམག་དང་ཁྲོ་ཐུང་གི་དམག་ནང་ལས་བཅུ་ཐམ་དེ་ཅིག་བསད་ད་ལོ་འོང་ཟེར་ཨིན་པས་ལགས། ད་དེ་ལས་ཏེ་དམག་ཨ་ནི་20་དེ་ཅིག་བསད་པའི་ངང་ལས་དཔའ་བརྟུལ་འདི་ཚུ་བཟོད་པ་སྒོམ་སྟེ་གི་སྦེ་དེ་ལས་ཏེ་སྡོད་སྡོདཔ་ད་ར་ཏེ་གནམ་མེད་ས་མེད་ཁོ་གིས་དམག་20་དེ་ཅིག་བསད་ད་པའི་ངང་ལས་དེ་ལས་ཏེ་ཁོང་ཡང་ང་གིས་ལངས་ཏེ་གི་སྦེ་དཔའ་བརྟུལ་ཆ་ཁྱབ་ཀྱི་གྲལ་ཁ་ལས་བཀའ་བློན་འདན་མ་བྱང་ཁྲ་དེ་ལས་ཉི་འབུམ་དཔའ་ལ་ཨ་ནི་ཁོང་གསུམ་ཆ་རྒྱབ་ཤན་མ་རྐྱབ་པར་རེ་རེ་བཞིན་དུ་ཐོན་ཏེ་གི་སྦེ་ཤན་པ་གི་གདོང་གི་ལངས་ཏེ་གི་སྦེ་དེ་ལས་ཨ་ནི་སྦེ་འཛིང་ནི་སྦེ་ཡི་སྐབས་ལུ་དེ་ལས་ཏེ་སྤྱི་དཔོན་འདི་གིས་མ་པ་ལས་ར་ཉན་མ་བཏུབ་ཟེར་མས། ཁོང་ཆ་ཁྱབ་ལུ་ད་རེས་དེ་སྦེ་འབད་ནི་མི་འོང་ཟེར་གནམ་མེད་ས་མེད་སླབ་སྟེ་གི་སྦེ་ད་དེ་ལས་ཏེ་ཤན་པ་གི་གདོང་གི་ཁོ་ར་རྒྱུག། དེ་ལས་ཏེ་དམག་དཔོན་འདི་ཚུ་ལས་ད་རེས་དམག་20་དེ་ཅིག་བསད་བསད་པ་གིས་ཁྱད་ར་མེད་ཨིན་ཟེར། ད་རེས་ཤན་པ་རྨེ་རུ་རྩེ་གི་ཁྲོས་པའི་གི་གདོང་ལུ་ཤན་པ་རྨེ་རུ་རྩེ་ང་ལངས་མི་གི་གདོང་ཁ་ལུ་དམག་20་དེ་ཅིག་བསད་བསད་པ་གིས་བསད་པའི་གྲངས་སུ་བརྩི་ནི་མི་འོང་ཟེར། ཁྱེད་ཀྱིས་གཟབ་གཟབ་འབད་དགོ་ཟེར། ཁྱེད་ཀྱིས་ད་རེས་ཨིན་ཅི་མིན་ཅི་ར་བཟོད་པ་སྒོམ་དགོ་ཟེར། ད་གེ་སར་རྒྱལ་པོའི་གི་བཀའ་འདི་ལུ་བསླུ་བ་རྩ་ལས་མེད་ཟེར། ངེ་ལས་དེ་ལས་ཏེ་བདེན་འཛིན་རྩ་དང་སྤུ་ལས་ར་མི་བསླུ། གེ་སར་རྒྱལ་པོའི་གི་བཀའ་འདི་ག་ཨིན་པས་ར་ཁྱེད་ཆ་ཁྱབ་ཀྱིས་ཏེ་འབད་དགོ་ཟེར། ད་ཨ་ནི་སྦེ་ཁྱེད་ཀྱིས་མནོ་བསམ་བཏང་ཤིག་ཟེར། ད་ཁོ་སྤྱི་དཔོན་གྱིས་ཨ་ནི་སྦེ་སྐད་རྐྱབ་སྟེ་གི་སྦེ་ལོག་ཅི་ལོག་ཅི་ད་ཨ་ནི་སྦེ་སླབ་ལས་བརྟེན་ཞིན་ན་སྦེ་དེ་ལས་དཔའ་བརྟུལ་འདི་ཚུ་གིས་རེ་རེ་བཞིན་དུ་གདོང་མ་བཟང་པ་སྦེ་དཔུང་བསྒྲིགས་ཏེ་ར་ད་ཨ་ནི་སྦེ་སྡོདཔ་ད་ལུ་དེ་ལས་ཏེ་ཤན་པ་འདི་ཏེ་ཕར་འགྱོ་རུང་དཔུང་སྒྲིག་འོང་སྟེ་ཚུར་འགྱོ་རུང་དཔུང་སྒྲིག་འོང་སྟེ་གི་སྦེ་དེ་ལས་ཏེ་འབད་ང་ལས་ཏེ་ཁོ་ཡང་ཨ་ཙི་ཅིག་དཔའ་མར་ཆག་སྟེ་གི་སྦེ་དེ་ལས་ཏེ་གདོང་མ་བཟང་པ་སྦེ་དམག་འདི་ཚུར་ལོག་སྦེ་ཞིནམ་ཏེ་ཧོར་གྱི་ཕར་གྱི་འདི་རྒྱུག་ཡར་སོ་ཡི་ཟེར་ཨིན་པས། ཁོ་ཡང་དེ་ལས་ཏེ་ཨ་ཙི་ཅིག་ཟོས་ལེན་ཏེ་གི་སྦེ་དཔའ་ཁ་ཆག་སྟེ་གི་སྦེ་འབད་ཞིནམ་དེ་ལས་ཏེ་ལོག་སྟེ་གི་སྦེ་ཧོར་གྱི་དེ་ལས་ཏེ་སྒར་གྱི་ལོག་ཡར་སོ་ཡི་ཟེར་ཨིན་པས། ད་དེ་གི་སྐབས་ལུ་ཏེ་ཡར་ལས་མར་ཏེ་ཧོར་གྱི་དེ་ལས་ཏེ་གུར་དཀར་རྒྱལཔོ་དེ་ལས་ད་དེ་ལས་དམག་དཔོན་གཞན་མི་འདི་ཚུ་ག་ར་བལྟ་སྡོད་དེ་ཨིན་མས། ཏེ་ཤན་པ་གིས་ད་རེས་འབདན་ད་ར་བཏང་ལུ་ར་ལུ་བལྟ་སྡོདཔ་ད་ལུ་ཏེ་ཤན་པ་ག་ཏེ་འགྱོ་རུང་སུ་ཅི་རུང་ར་ཏེ་ཁོ་གི་གདོང་བཟང་འོང་མི་གི་ཕུད་རྡོག་ཅིག་མ་ཐོན་པར་ཁྲ་ཁྲམ། ད་འབད་བ་ཅིན་ཨ་ནི་སྦེ་འོང་མི་ང་ལས་ཏེ་ཧིང་ཁར་ར་ང་ཨིན་ཟེར་འབད་ཞིནམ་ཏེ་གཅིག་ཤུལ་གཉིས་ཤུལ་སྦེ་ཞུ་བ་ཅིག་སྤྲོ་བ་དང་བཅས་པ་སྦེ་ངར་ལངས་ཏེ་གི་སྦེ་གདོང་བཟང་འོང་མས་པ། ཏེ་དེ་ཚེ་ཧོར་གྱིས་ཕར་ལས་བལྟ་སྡོདཔ་ད་ལུ་ཤན་པ་གིས་ག་དེ་སྦེ་འགྱོ་ཟེར་ཅི་རུང་ར་དཔུང་སྒྲིག་སྟེ་གི་སྦེ་མ་གཏོགས་ཅིག་ལུ་དཔའ་བརྟུལ་ངམ་འདི་ཚུ་གདོང་བཟང་སྟེ་གི་སྦེ་འོང་མི་ཕུད་རྡོག་ཅིག་མ་བྱུང་ཟེར་ཨིན་པས། ད་ཨ་ནི་སྦེ་འབད་ང་ལས་ཧོར་གྱི་སྒར་ནང་ཡོད་མི་འདི་ཚུ་གིས་བ་དུར་དང་ཤན་པ་འདི་ཚུ་ཧིང་ཁར་ར་སྤོབས་པ་ཤི་ཟེར་མས། ད་རེས་ཤན་པ་གིས་གདོང་བཟང་མ་འོང་ས་བལྟ་བ་ཅིན་ད་རེས་ང་བཅས་ཕར་ལུ་དཔུང་སྒྲིག་སྟེ་གི་སྦེ་ང་བཅས་ཆ་ཁྱབ་སྦེ་སྟབས་གཅིག་སྦེ་འགྱོ་བ་ཅིན་འབདན་ད་རེས་གཏའ་མ་ཅིག་ཐོབ་ར་ཐོབ་ནི་མས་ཟེར། ང་བཅས་ཀྱིས་གཅིག་མེན་གཅིག་འདི་འབད་ར་འབད་ཚུགས་ནི་མས་ཟེར་མནོ་བསམ་བཏང་མི་ཤུལ་ད་ཧོར་གྱི་སྒར་ནང་ལས་དེ་ལས་ཏེ་ཧོར་གྱི་དམག་དཔོན་འདི་ཡོད་ན་མེད་ན་གཟའ་བདུད་ཨམ་ནག་ཟེར་མི་འདི་གིས་གཅིག། དེ་ལས་ཐང་པའི་དཀར་འབུམ་ཟེར་མི་འདི་གིས་གཉིས། སྤྲིན་དཀར་འབྲུག་སྒྲ་ཟེར་མི་འདི་གིས་གསུམ། རིག་པའི་རྒོད་པོ་ཟེར་མི་འདི་གིས་བཞི། མུ་ཏིག་རྒྱ་ནག་ཟེར། ཨ་ནི་ཁོང་ཆ་ཁྱབ་རང་རང་སོ་སོ་གི་འོག་ལས་དམག་ཁྲ་ཁྲམ་300་རེ་འཁྱིད་སྦེ་འབད་ཞིནམ་ད་གཅིག་ཤུལ་གཉིས་ཤུལ་སྦེ་གླིང་གི་སྒར་གྱི་འདི་འཇུ་ཐོན་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་གླིང་གི་སྒར་ནང་སྡོད་མི་ཚུ་གིས་དེ་ལས་ཏེ་ཧིང་ཁར་ར་ཏེ་གྲ་སྒྲིག་རྐྱབ་འབད་ཞིནམ་སྦེ་སྡོདཔ་ད་ལུ་ཏེ་སྤྱི་དཔོན་འདི་གིས་སླབ་ཡི་ཟེར་སླབ་མས། ཡ་ད་ད་འབདན་ང་བཅས་གཟུགས་འདི་ཚུ་བ་གིས་ད་རེས་ཧོར་གཉན་ཟེར་ཧོར་གང་མི་གོང་མི་འདི་ཚུ་གིས་ཁོང་གིས་ད་ད་རེས་ཤི་ཅིག་རོ་ཅིག་ཟེར་ད་རེས་སྡོད་ནི་དང་ཤི་ནི་ལུ་དགའ་ལྷག་མེད་པར་སྦེ་ད་སྡོད་རུང་ཤི་རུང་ཅོག་ར་གཅིག་གཅིག་སྦེ་ཁོང་གིས་ཆ་ཁྱབ་ཀྱིས་ཤི་ཅིག་རོ་ཅིག་སྦེ་འོངམ་བཟུམ་ཅིག་འདུག་ཟེར། ད་འབདན་ད་ང་བཅས་གླིང་ཆ་ཁྱབ་ཀྱིས་རང་རང་སོ་སོ་གི་རུ་ཁག་རང་རང་སོ་སོ་གི་སྡེ་ཚན་ནང་ལས་དམག་དཔོན་རེ་རེ་གི་འོག་ལུ་དམག་100་རེ་དེ་རེ་ཐོན་ཞིནམ་སྟབས་གཅིག་སྦེ་ཧོར་གྱི་སྒར་གྱི་འདི་གི་སྦེ་འཇུ་ནི་ཨིན་སྨ་རེ་ཟེར། ད་ཨ་ནི་སྦེ་དེ་ལས་ཏེ་གླིང་གི་དམག་འདི་ཚུ་ཤན་པ་ལོག་ཡར་སོང་ཁོང་ཕར་ལས་མ་ལྷོདཔ་ཅིག་ཁར་ཁོང་ནང་ན་ལུ་རང་རང་སོ་སོ་གི་དམག་གི་རུ་རིགས་འདི་ཚུ་ཀྲིག་ཀྲི་སྦེ་ཏེ་སྡོད་པའི་གི་བར་ན་ཀོ་ལུ་དེ་ལས་ཏེ་ཧོར་གྱི་དམག་འདི་ཚུ་ཕར་ལས་རིམ་པ་བཞིན་དུ་ད་ཨ་ནི་སྦེ་འོང་མི་གི་སྐབས་ལུ་དེ་ནང་ལུ་སྲས་དགྲ་ལྷ་རྩེ་རྒྱལ་འདི་གིས་གསུངས་མི་ཨིན་ཟེར་སླབ་མས། ད་ད་རེས་ང་བཅས་བཟོད་པ་སྒོམ་སྡོད་ས་བ་གི་ཧོར་ངན་པ་ཧོར་གང་མི་གོང་མི་འདི་ཚུ་གིས་མཚམས་ཚོད་མི་ལེན་མས། ཁོང་གིས་མཚམས་ཚོད་མི་ཤེས་པས། ད་རེས་འབདན་གཏའ་མ་དགུང་ལུ་དྲགཔ་ཅིག་ར་བཏང་ཡི་སྨ་རེ་ཟེར། བླུག་ཅི་སྨ་རེ། འཛིང་ཡི་སྨ་རེ་ཟེར། ཨ་ནི་མནོ་བསམ་བཏང་ཚུགསཔ་ཅིག་ང་བཅས་ར་ཆ་ཁྱབ་ཀྱིས་དཔའ་སེམས་ར་འཇོམས་ཅིག་འཇོམས་བཅུག་གི་གཏའ་མ་ལེན་ཚུགསཔ་ཅིག་འཛིང་ར་འཛིང་དགོ་ཟེར། ད་ཁ་ཙ་ཨིན་མི་མནོ་ཅིག་འབད་མ་ཚུགས། ད་ཅི་དྲོ་པ་འདི་ཏེ་དེ་སྦེ་འབད་ར་མ་ཚུགས་ཟེར། ད་ཤན་པ་འདི་དང་གཅིག་ཁར་ང་བཅས་ཀྱིས་ཟུར་ཏེ་ར་སྡོད་ད་ཡི་ཟེར། དེ་འབད་ནི་འདི་གིས་དཔའ་སེམས་ཅིག་རྩ་དང་སྤུ་ལས་ར་མ་འཇོམས། བསམ་པ་རྫོགས་ཏོག་ཏོ་ཅིག་མ་བྱུང་། ད་ད་རིས་ག་དེ་སྦེ་འབད་ནི་ཨིན་ན་གུ་དེ་སྦེ་འབད་ནི་ཨིན་ན་བསྐུལ་བྱ་འདི་ཨ་ཁུ་སྤྱི་དཔོན་མེན་པར་ང་གིས་བཏང་ནི་ཨིན་ཟེར། ད་ག་དེམ་ཅིག་སྦེ་ང་གིས་བསྐུལ་བྱ་བཏང་མི་འདི་ལུ་འཛོལ་བ་དམག་གི་བསྐུལ་བྱ་འདི་ལུ་འཛོལ་བ་ཐོན་སོང་པ་ཅིན་ཏེ་བཅོ་ཁ་འདི་ཨ་ཁུ་སྤྱི་དཔོན་གྱིས་རྐྱབ་ད་ཟེར་ཞུ་ནི། ད་སྲས་དགྲ་ལྷ་རྩེ་རྒྱལ་འདི་གིས་དེ་ལས་འདི་གླུ་ཅིག་བཏང་ཡི་ཟེར་མས། ལྷ་དཀོན་མཆོག་གསུམ་ལ་གསོལ་བ་འདེབས། བྱིན་རླབས་འོད་ཕུང་འཁྱིལ་ལི་ལི། དངོས་གྲུབ་ཆར་རྒྱུན་བསིལ་ལི་ལི། ལྷ་དགྲ་ལྷའི་དབུ་འཕང་དགུང་ལ་བསྟོད། ནག་པོའི་བདུད་དཔུང་ཆམ་ལ་ཕབ། ཟེར་སླབ་མས་ལགས། ད་ཆ་ཁྱོད་དཔའ་བོ་དང་མཁའ་འགྲོ་མ་འདི་ཚུ་བྱོན་ཞིནམ་ལས་ནག་པོ་བདུད་ཀྱི་སྡེ་འདི་ཚུ་ལྷག་འགྱུར་མེད་པར་གཏན་ལ་ཕབ་པར་ཤོག་ཅིག་ཟེར་སླབ་མས། ད་ཁྱེད་ཆ་ཁྱབ་ང་ལུ་ཉན་ཤིག་ཟེར་སླབ་མས། ངེ་གི་གླུ་འདི་ལུ་ཉན་ཟེར་མས། ངེ་གི་གླུ་འདི་ལུ་ཉན་ཟེརཝ་ད་ལུ་སེམས་དགའ་ཡི་གི་གླུ་མེན་མས་སྨ་རེ་ཟེར་སླབ་མས། དགའ་ཡི་གླུ་མེན་མས། སྐྱིད་པའི་གི་གླུ་མེན་མས་ཟེར། ང་བཅས་ད་ཧོར་གྱི་རྒྱལ་ཁབ་འདི་དང་དམག་རྐྱབ་སྟེ་གི་སྦེ་དམག་གི་བཀོད་བཞག་པའི་གླུ་དེ་ གླུ་ལྷོད་ཏོག་ཏོ་སྦེ་བཏང་ནི་གི་གླུ་འདི་མེན་ཟེར་སླབ། གླུ་དེ་ལས་ཏེ་རྡོ་ཐུང་། ད་ཨ་ནི་བཟུམ་གྱི་གླུ་འདི་ལུ་ཁྱེད་དཔའ་བརྟུལ་ཆ་ཁྱབ་རྣ་ཡི་དབང་པོ་འདི་ང་ལུ་གཏད་ཞིན་ན་སྦེ་ཉན་ཟེར་སླབ་མས། མ་གཞི་སྤྱིར་བཏང་གི་ང་བཅས་གླིང་སྨུག་པོ་གདོང་གི་རྒྱལ་རབས་འདི་ལུ་ཕོ་གི་དཔའ་བོ་དང་ཕོ་རྒོད་པའི་གི་རྒོད་ཐང་འདི་ལུ་གཞོནམ་དང་རྒསཔ་ཟེར་བའི་ལོ་རྒྱུས་མེད་ཟེར་སླབ་མས། སྨུག་པོ་གདོང་གི་རྒྱུད་པ་ངོ་མ་ཨིནམ་ཅིག་འབད་བ་ཅིན་ལོ་རྒས་སོང་རུང་དཔའ་མར་ཆག་ནི་མེད་ཟེར་སླབ་མས། དེ་འབད་ནི་འདི་གིས་སྨུག་པོ་གདོང་གི་རྒྱུད་པ་འདི་ལུ་ཕོ་འདི་དྲག་འདི་ཞན་ཁོ་ཨ་རྒས་མས་ང་གཞོནམ་ཨིན་ཟེར་དེ་སྦེ་མིན་འདུག་ཟེར་སླབ་མས། ཨིན་རུང་ར་ཏེ་ཁོ་ད་ལྟོ་དགུང་ལོ་ཆུང་ཀུ་ཅིག་འབད་ནི་འདི་གིས་དེ་གི་ནང་དེ་ཉིད་ལས་ཁྱེད་ཆ་ཁྱབ་ཀྱིས་ཚ་ཁ་མ་ཚུད་མི་འདི་ང་བཟུམ་ཅིག་ཨིན་པས་ཟེར་སླབ་མས། ཨིན་རུང་ར་ངེ་གི་སེམས་ཁར་ཡང་ད་ཨ་ནི་སྦེ་མནོ་བསམ་བཏངམ་ཨིན་པས་ཟེར་སླབ་མས། ད་ང་རའི་གི་ཕ་རྒྱ་ཚ་ཞལ་དཀར་འདི་ཧོར་གྱི་ལག་པར་ཤོར་སོ་ཡི། ཨ་ནི་ཤོར་མི་གི་ཤ་ལན་འདི་མ་ལེན་ཚུན་ཚོད་ནང་འཁོད་ལུ་བུ་དགྲ་ལྷ་རྩེ་གིས་ང་གསོན་པོ་སྦེ་འབད་ས་ཅི་རུང་ར་དོན་དག་མིན་འདུག་ཟེར། གསོན་པོ་སྦེ་སྡོད་རུང་ཁུངས་ཅིག་མིན་འདུག་ཟེར་ཨ་ནི་སྦེ་མནོ་བསམ་བཏངམ་ཨིན་པས་ཟེར་སླབ་མས། སྨར་ཁམས་གླིང་ལུ་གི་ཞིང་ཁམས་འདི་ནང་ལུ་ཕ་རྒྱ་ཚ་ཞལ་དཀར་གྱིས་གངས་རི་བཟུམ་འདི་ལུ་དེ་ལས་ཁོ་གིས་ཆུ་གུ་སྦེ་གངས་ལུ་སེང་གེ་ཁོག་ཏུ་བཟུམ་སྦེ་ཨ་ནི་ཕ་རྒྱ་ཚ་ཞལ་དཀར་གངས་རི་བཟུམ་འདི་ལུ་དེ་ལས་ཏེ་བུ་སེང་གེ་བཟུམ་ཅིག་ང་ཁོག་སྟེ་གི་སྦེ་ཡོད་ཟེར། ཨིན་ས་ཅི་རུང་ར་སེང་གེ་གཡུ་རལ་མ་རྒྱསཔ་ལས་དེ་ལས་ཏེ་གངས་རི་འདི་ཚུ་ཉིམ་གིས་བཞུ་སྟེ་བཞུ་སྟེ་གི་སྦེ་ཏེ་ང་དེ་ལས་ཏེ་དཔའ་ཡི་གི་དཔའ་ཚད་མ་རྫོགསཔ་ལས་ཨ་ལུ་ཆུང་ཀུ་སྦེ་སྡོད་པའི་སྒང་ལས་ཕ་ཡབ་རྒྱ་ཚ་ཞལ་དཀར་འདི་ཏེ་གངས་རི་བཟུམ་འདི་ཉིམ་གིས་བཞུ་བཏང་ད་ཡི་ཟེར་སླབ་མས། དེ་འབད་ནི་འདི་གིས་ཕ་གངས་རི་བཟུམ་འདི་ང་གངས་ཕྲུག་སེང་གེ་བཟུམ་འདི་འཁོར་ས་གི་ཏེ་དེ་ལས་ཏེ་ཕ་གངས་རི་བཟུམ་མེདཔ་བཟོ་ད་ཡི་ཟེར་སླབ་མས། དེ་འབད་ནི་འདི་གིས་མི་ང་ལུ་དེ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་དེ་ལས་ཏེ་གཏམ་དང་ཆོས་གོ་སྟོན་མི་གི་བསླབ་བྱ་བྱིན་མི་བློ་ཕུགས་གཏད་སའི་གི་མི་མེདཔ་ད་ཨ་ནི་སྦེ་བཟོ་ད་ཡི་ཟེར་སླབ་མས། བློ་ལས་བསྟུན་གྲོས་དྲི་སའི་གི་ས་གོ་བློ་གཏད་སའི་གི་མི་མེདཔ་ཨ་ནི་སྦེ་ཧོར་གྱི་ངན་པ་འདི་ཚུ་གིས་ད་ཨ་ནི་སྦེ་བཟོ་ད་ཡི་ཟེར་སླབ་མས། ད་ཕ་དང་འདྲ་བའི་གི་གེ་སར་རྒྱལཔོ་འདི་བཞུགས་ཡི་ཟེར་སླབ་མས། གེ་སར་རྒྱལཔོ་འདི་བཞུགས་ས་ཟེར་ཅི་རུང་ར་ད་ཨ་ནི་གི་དེ་ལས་ཏེ་གི་དཔུང་གྲོགས་དེ་ལས་ཨ་ནི་སྦེ་མེདཔ་བཟོ་ད་ཡི་ཟེར་སླབ་མས། རྒྱ་ཚ་འདི་མེདཔ་བཟོ་ད་ཡི་ཟེར་སླབ་མས། དཔའ་བརྟུལ་འདི་ཚུ་བཞུགས་ནུག་ཟེར་སླབ་མས། དཔའ་བརྟུལ་བཞུགས་ས་ཟེར་ཅི་རུང་ར་དཔའ་བརྟུལ་གྱི་དེ་ལས་ཏེ་འགོ་ཁྲིདཔ་འདི་ཚུ་མེདཔ་བཟོ་ད་ཡི་ཟེར་མས། དཔེར་ན་གྱི་ཅུ་ཡོད་ས་ཅི་རུང་ར་གྱི་ཅུ་འདི་ནུས་ཆེ་ཏོག་ཏོ་སྦེ་དེ་ལས་ཏེ་ངར་ཆེ་ཏོག་ཏོ་སྦེ་ཨ་ནི་བཟུམ་ཡོད་དོ་བཟུམ་སྦེ་གླིང་གི་དཔའ་བརྟུལ་འདི་ཚུ་བཞུགས་ས་ཟེར་ཅི་རུང་ར་གྱི་ཅུ་ལུ་ཡུདཔ་མེད་པ་ཅིན་དེ་ལས་ཏེ་གྱི་ཅུ་ལུ་ངར་ཡོད། གྱི་ཅུ་ལུ་ནུས་ཡོད་ཟེར་ཅི་རུང་ར་ཕར་གནམ་མེད་ས་མེད་ལཱ་མི་ཁག་ཟེར་སླབ་མས། ཨ་ནི་བཟུམ་སྦེ་གྱི་ཅུ་ཡོད་རུང་ཡུདཔ་མེདཔ་བཟུམ་ཅིག་སྦེ་ད་ཨ་ནི་སྦེ་ཏེ་བཟོ་བཏང་ད་ཡི་ཟེར་སླབ་མས། ད་ཉིནམ་ད་རིས་ཀྱི་ཉིནམ་འདི་ལུ་ཁོང་ཆ་ཁྱབ་ཀྱིས་ཨ་ནི་སྦེ་ངོམ་སྟེ་གི་སྦེ་འོང་མས་ཟེར་མས། ཤི་འཐབ་རོ་འཐབ་སྦེ་ངེ་གི་ཁ་ཐུག་ལས་ད་ཨ་ནི་སྦེ་འགྱོ་ཞིན་ན་སྦེ་ད་རེས་ང་བཅས་ཀྱི་ཁ་ཐུག་ལས་ཤི་འཐབ་རོ་འཐབ་ཅིག་སྦེ་འབད་ཞིན་ན་སྦེ་མ་འབད་བར་ཏེ་ཐབས་ར་མེད་པའི་གི་དུས་ཚོད་ཁར་ཡར་སོ་ཡི་ཟེར་སླབ་མས། ད་ཁྱེད་གླིང་གི་དཔའ་བརྟུལ་ཆ་ཁྱབ་ཕར་བལྟ་ད་ཟེར། ཕར་ལས་མི་གི་ཧོར་གྱི་མི་འདི་ཚུ་མི་གནགཔོ་རྟ་གནགཔོ་ཨ་ནི་སྦེ་དར་གནགཔོ་རླུང་གིས་གཡབ་སྟེ་གཡབ་སྟེ་གི་སྦེ་འོང་དེས་ཟེར། ད་དེ་ལས་མི་དཀརཔོ་རྟ་དཀརཔོ་དར་དཀརཔོ་རླུང་གིས་གཡབ་སྟེ་གཡབ་སྟེ་གི་སྦེ་འོང་དེས་ཟེར། ད་མི་དམརཔོ་རྟ་དམརཔོ་ད་ཨ་ནི་སྦེ་དར་དམརཔོ་རླུང་གིས་གཡབ་སྟེ་གཡབ་སྟེ་གི་སྦེ་ད་ཨ་ནི་སྦེ་འོང་དེས་ཟེར། དཔེར་ན་བྱ་རྒོད་དང་བྱ་རྒོད་འདི་ཚུ་གིས་བྱ་བཟུང་ས་འདི་བཟུམ་ངོམ་སྟེ་གི་སྦེ་ཚ་བཀུག་སྟེ་གི་སྦེ་ཐེ་ཚོམ་ག་ནི་མེད་པར་ད་ཨ་ནི་སྦེ་མཆོང་འོང་དེས་ཟེར། དམག་གི་རྟ་ནམ་མཁའ་ལས་སེརཝ་བབས་ཏེ་བབས་ཏེ་གི་སྦེ་ད་ཨ་ནི་སྦེ་རྒྱུག་འོང་དེས་ཟེར། རི་དྭགས་སྤྱང་ཀི་ཤ་ལུ་རྒྱུག་སྟེ་རྒྱུག་སྟེ་གི་སྦེ་ཧོར་གྱི་བ་དུར་དང་ཤན་པ་འདི་ཚུ་གནམ་མེད་ས་མེད་ངོམ་སྟོན་རྔམ་སྟོན་འཇིགས་སྐྲག་གི་ཐོག་ལུ་སྦེ་ད་ཨ་ནི་སྦེ་སྤྱི་བོ་ཅིག་རྒྱུག་སྦེ་ད་ཨ་ནི་སྦེ་འོང་དེས་སྨ་རེ་ཟེར་སླབ་མས། ད་ལྟོ་དྲོ་པ་ཤན་པ་འདི་གིས་ད་དམག་20ལྷགཔ་ཅིག་ད་ཨ་ནི་སྦེ་བརླག་ད་ཡི་ཟེར་སླབ་སོང་བ་གིས་བརླག་པའི་གི་སྐབས་ལུ་ང་བཅས་གླིང་གི་དཔའ་བརྟུལ་སྟག་བཟུམ་གཟིག་བཟུམ་ཐང་གང་ཡོད་ཟེར་ཅི་རུང་ར་ཁོང་གིས་གདོང་མ་ལེན་པར་ད་ཨ་ནི་སྦེ་ལུས་སོ་ཡི་ཟེར། གྱི་ཤུབས་ཁུག་ནང་ལས་ར་ཡར་ར་བཏོན་ནི་མེད། དེ་ལས་ཏེ་མདུང་སྤྲིན་དཀར་འདི་ཚུ་རྣོ་ཁ་ཆུང་ཀུ་ཅིག་ར་ཕར་བཏོན་ནི་མེད་པར་ཨ་ནི་སྦེ་ལུས་སོ་ཡི་ཟེར། ད་དེ་སྦེ་སྡོད་པ་གིས་མི་བཏུབ་ཟེར། ད་འབདན་ང་བཅས་སྡེ་ཚན་ཅིག་གདོང་བཟང་སྟེ་གི་སྦེ་འགྱོ་ནི་ཨིན་ཟེར། ཁྱོད་ར་སྡེ་ཚན་ཅིག་ནཱ་དགའ་བསུ་མེད་པར་སྡོད་ཟེར། དེ་ག་དང་ག་སྡོད་ནི་སྨོ་ཟེར་བ་ཅིན་ དགའ་སུ་མི་སྦེ་སྤྱི་དཔོན་ག་ནི་གོང་པ་ཨ་ཁུ་སྤྱི་དཔོན་འདི་བཞུགས་ཟེར། དེ་ལས་དེ་ནང་ལུ་སྒར་གྱི་རུ་སྣོན་མི་སྦེ་འོམ་བུའི་ཨ་ནུ་དཔའ་སེང་ཟེར་སྲས་ཅིག་མས། གླིང་གི་ཨ་ནི་བཞུགས་ཟེར། དེ་ལས་ཏེ་ཁྱེད་ཆ་ཁྱབ་ཕར་ལུ་འཛིན་མ་འགྱོ་མི་དགོ་ཟེར། དེ་ལས་དེ་གི་ནང་དོན་ཉིད་ལས་དམིགས་བསལ་སྦེ་ར་ཁྲོ་ཐུང་ཁྱོད་ནཱ་སྡོད་ཟེར། ཕར་ནང་ལུ་ཕོ་དཔའ་བོ་ཅིག་འོ་ཅིག་ང་འོ་སྦེ་འདུག། དེ་ཚུ་གི་གདོང་ནང་ལུ་ཁྱོད་འཛིན་ནི་ལུ་འོས་པ་མིན་འདུག། ཁྱོད་ར་ནཱ་སྡོད་ཟེར། ཁྱེད་ཆ་ཁྱབ་ཨ་ནེམ་ཅིག་འདི་རྟ་ཁར་འཐེན་ཞིནམ་ལས་ཕར་འགྱོ་ནི་མེན་པར་དགའ་སུ་མི་སྦེ་སྡོད་ཟེར། ད་འདི་ནང་ལུ་དེ་ལས་ཏེ་དོ་རུང་ངེ་ཅིག་གི་རྒྱབ་སྐྱོར་སྦེ་གླིང་གི་དཔའ་བརྟུལ་གུམ་པ་བུ་ཡི་ཁྲ་ཆགས་ཟེར་མི་འདི་སྡོད་ཟེར། ཨ་ནི་མ་གཏོགས་ཅིག་ལུ་ད་གླིང་གི་དཔའ་བརྟུལ་གཞན་དྲག་དྲགམ་ཆ་ཁྱབ་སྟག་ང་ང་གཟིག་ང་ང་ཆ་ཁྱབ་སྟག་ཨིན་རུང་བཟུང་ཚུགས་མི་གི་ཏེ་མི་ཁྱེད་ཆ་ཁྱབ་ད་འབདན་སྙིང་སྟོབས་ཞུམ་ནི་མི་འོང་སྨ་རེ་ཟེར། དམག་ནང་ལུ་ཤི་ནི་དང་སྡོད་ནི་ཟེར་མི་འདི་རང་གི་ལས་དང་དབང་ཐང་དང་འཁྲིལ་དགོ་ཟེར། རོགས་ཀྱིས་ཕར་ལས་གདོང་བཟང་འོངམ་ད་ལུ་ཨམ་ཅོག་སྟེ་བྱོག་ནི་མི་འོང་སྨ་རེ་ཟེར། ཨམ་ཅོག་སྟེ་བྱོག་པ་ཅིན་ཚ་ཁ་མི་ཚུད་ཟེར། ད་ང་བཅས་འགྱོ་ནི་ཨིན་གོ་ཟེར། ད་འདན་མ་དཔའ་བརྟུལ་བཀའ་བློན་འདན་མ་བྱང་ཁྲ་དང་ཉི་འབུམ་ཁྱོད་ཀྱིས་གཡས་ཀྱི་རུ་འདྲེན་འབད་ཤིག་ཟེར། དེ་ལས་མུ་སྤྱང་རིན་ཆེན་དར་ལུ་གིས་གཡོན་གྱི་རུ་འདྲེན་འབད་ཟེར། ད་འགོ་ཁྲིད་ངོ་མ་འདི་ར་སྦུག་ལུ་ར་དགྲ་ལྷ་ང་ར་གིས་སྦེ་འཁྱིད་ནི་ཨིན་ཟེར། ད་དེ་ལས་ཏེ་སྟག་རོང་དམག་གི་རུ་འདྲེན་འདི་རོང་ཚ་དམག་ལས་འབད་ཤིག་ཟེར། ད་ད་རིས་སྟག་དམར་འདི་དགུང་ལུ་གྲགས་ནི་ཅིག་ཨ་ནེམ་ཅིག་ཧོར་གྱི་ཐང་འདི་མི་གི་རོ་གིས་བཀང་ཚུགསཔ་ཅིག་ཧོར་གྱི་ཆུ་འདི་དེ་ལས་ཏེ་ཁྲག་གིས་བཀང་ཚུགསཔ་ཅིག་དེ་ལས་ཏེ་རོ་གི་ཟམ་རོ་གི་རྩིགཔ་རོ་གི་རི་སྦེ་བཀང་ཚུགསཔ་ཅིག་ཨ་ནི་ང་བཅས་ཀྱིས་ད་རིས་བཟོ་མ་ཚུགསཔ་བཟུམ་ཅིག་འབད་བ་ཅིན་ང་བཅས་གླིང་གི་དཔའ་བརྟུལ་མེན་མི་གི་རྟགས། ང་བཅས་ཨ་ནི་བཟོ་མ་ཚུགསཔ་བཟུམ་ཅིག་འབད་བ་ཅིན་ང་བཅས་གླིང་གི་དཔའ་བརྟུལ་མེན་མི་གི་རྟགས་ཨིན་སྨ་རེ་ཟེར། ད་ཨ་ནི་སྦེ་གསུངས་པའི་ཤུལ་ད་གླིང་གི་དཔའ་བརྟུལ་ཆ་ཁྱབ་རང་རང་གི་རྟ་ལུ་ཆིབས་དྲངས་ཏེ་སྦེ་ད་ཨ་ནི་སྦེ་འགྱོ་ནི་འབད་བའི་སྐབས་ལུ་སྤྱི་དཔོན་གྱིས་དོ་རུང་དེ་ལུ་ཏེ་ཁ་སྣོན་ཅིག་གསུངས་ཡི་ཟེར་མས། ཨིན་ཨིན། མ་གཞི་སྲས་དགྲ་ལྷ་གིས་གསུངས་དོ་བཟུམ་སྦེ་ཨིན་སྨ་རེ་ཟེར། ཨིན་རུང་ར་ད་རིས་འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར་མས། རྒྱལ་གྱི་གསེར་གྱི་མགྲོན་པོ་བཟུམ་འདི་དེ་ལས་ཏེ་མེ་གིས་བཅོམ་ནི་ཉེན་ཁ་ཡོད་ཟེར། ཨ་ནི་བཟུམ་སྦེ་ད་ང་བཅས་རའི་གི་རྒྱལཔོ་དེ་ལས་ཏེ་རྒྱལ་སྲས་དགྲ་ལྷ་རྩེ་རྒྱལ་འདི་དཔའ་བོ་ཡོད་ཟེར་ཅི་རུང་ར་སྙིང་སྟོབས་ཡོད་ཟེར་ཅི་རུང་ར་སྐུ་ན་ཆུང་ཀུ་ཨིན་ཟེར། ཨ་ནི་འབད་ནི་འདི་གིས་ཁོ་གི་ང་རྒྱལ་འདི་ཁར་སྐྱེས། ལོ་གཞོན་པའི་སྟབས་ཀྱིས་སྦེ་ལོ་གཞོན་པའི་ང་རྒྱལ་འདི་ཁར་སྐྱེས་ཏེ་གིས་སྦེ་འཐབ་རྩོད་མི་ཤེས་པར་དཔའ་རྩོད་མི་ཤེས་པར་འབད་ནི་གི་ཉེན་ཁ་ཡོད་ཟེར། དེ་འབད་ནི་འདི་གིས་ཏེ་སྲས་དགྲ་ལྷ་རྩེ་རྒྱལ་གྱི་དཔའ་རྩོད་འཐབ་རྩོད་འདི་བཀའ་བློན་འདན་མ་བྱང་ཁྲ་ཁྱོད་ཀྱིས་སྦེ་བཟུང་དགོ་སྨ་རེ་ཟེར། ཁྱོད་ཀྱིས་སྦེ་ཁོ་གི་དཔའ་རྩོད་འདི་མཚམས་ཚོད་འདི་ཁྱོད་ཀྱིས་སྦེ་བཟོ་བཅུག་དགོ་ཟེར། ད་ཨ་ནི་སྦེ་དེ་ལས་ཏེ་ཨ་ཁུ་སྤྱི་དཔོན་འདི་གིས་དེ་ལས་ཏེ་ཧེང་སྐལ་ར་དེ་ལས་ཏེ་བསླབ་བྱ་ཞལ་གྱིས་ཨ་ནི་གནང་སྦེ་འབད་ཞིནམ་ད་དེ་ལས་ཏེ་གླིང་གི་དམག་འདི་ཚུ་རིམ་པ་བཞིན་དུ་ནཱ་ལས་ཕར་ལུ་ཕར་ད་འགྱོ་དོ་ཟེར་ཨིན་པས་ལགས། ལགས་སོ་ལགས། ད་རེས་ཨ་ནཱ་བཞག་གེ་ལགས།